རེས་གཟའ་ཉིམ་འདི་ཏེ་སློབ་གྲྭ་ནང་ལས་ཕར་སློབ་གྲྭ་འདི་ཚུ་ག་ར་ངལ་གསོ་བཞག་ནི་གི་ད་འདི་དེ་སྦེ་འཁོད་དེ་གི་སྦེ་འདུག་ལགས། ལགས་ལགས། ང་བཅས་ཀྱི་ཉིནམ་དང་པ་གི་ཁས་བླངས་13ནང་ལས་ཁས་བླངས་ཅིག་འདི་ང་བཅས་ཉིནམ་གཟའ་ནང་ངལ་གསོ་བཞག་ནི་གི་ཨིན་ཟེར་ཞུ་ནི་ལགས། ལགས། ཏེ་ང་བཅས་ཀྱི་ད་འབདན་ནད་པ་འདི་འབདན་ལེ་ཤ་ཡོད་ལགས། ཏེ་ལེ་ཤ་ཡོད་ནཱ་ལས་ཏེ་འབདན་བཞི་འདི་འབདན་ཨ་ཙི་ཕར་ཚུད་དེ་འདུག། ལགས། ཏེ་དང་པ་འབད་བ་ཅིན་ཏེ་ང་བཅས་ནཱ་གཟའ་ཉིམ་འདི་འབདན་ངལ་གསོ་སྦེ་བཞག་པ་ཅིན་ཏེ་ང་བཅས་ཀྱི་ཨ་ལུ་འདི་ཚུ་འདི་ལགས་སློབ་ཕྲུག་འདི་ཚུ་སློབ་རིམ་11དང་12པ་འདི་ཚུ་གིས་ཁོང་གི་ད་འབདན་དཔེ་ཆ་ད་འབདན་སི་ལེ་བཱས་འདི་ཨ་ཙི་མཇུག་མི་བསྡུ་ནི་མས་ཟེར། ལགས། དེ་སྦེ་ཚུད་དེ་འདུག་ཟེར་ཞུ་ནི་ལགས། ལགས། ཨ་ནི་འབདཝ་ད་ལུ་ད་རེས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཁས་བླངས་ནང་ལུ་འདི་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་རེས་གཟའ་ཉིམ་འདི་ད་འདི་ངལ་གསོ་སྦེ་བཞག་ནི་ཨིན་ཟེར་དེ་སྦེ་ཚུད་དེ་འདུག་ལགས། ད་རེས་ཞིབ་དཔྱད་འབད་བའི་སྒང་ལས་ཕན་པ་ཡང་ཡོད་པས་གནོད་པ་ཡང་ཡོད་པས་ཨིན་མས། ད་ཨ་ནི་འབདཝ་ད་གཞི་ག་ཅི་གུ་བཞག་ནི་སྨོ་ལགས། ད་ཅི་ང་གིས་དྲོ་པ་ང་བཅས་ Meet the Press session ནང་སྨོ་ལགས། ལགས། ང་གིས་ད་ཞུ་ཡི། ཏེ་ཨིན་རུང་ར་ཏེ་ང་བཅས་ཀྱི་གཟའ་ཉིམ་འདི་འབདན་ང་བཅས་ངལ་གསོ་སྦེ་ཡང་བཞག་ནི་ཟེར་མ་ཞུ། ལགས། ཏེ་ད་འབདན་ངལ་གསོ་མི་བྱིན་ཟེར་མ་ཞུ་ལགས། ལགས། ཏེ་ཨ་ནི་སྦེ་འབདཝ་ད་ད་འབདན་ང་བཅས་ཀྱི་ད་ཅི་ང་གིས་ཞུ་དོ་བཟུམ་སྦེ་ཕྱོགས་ཆུང་ཅིག་འགོ་བཙུགས་ཏེ། ལགས། ཡོད། ཏེ་ཕྱོགས་ཆུང་གིས་སྦེ་ང་བཅས་རྒྱབ་སྣོན་འདི་ཚུ་འདི་ད་འབདན་ང་བཅས་ཀྱིས་ཡོདཔ་སྦེ་ང་བཅས་ཡར་ལྷན་རྒྱས་གཞུང་ཚོགས་ལུ་ཕུལ་ཏེ་ཡོད་ལགས། རྒྱབ་སྣོན་